ལགས་སོ། ད་མི་རྩིས་ང་ཚང་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས་སོ། མི་རྗེ་ཚོགས་དཔོན་ལུ་བཀའ་དྲིན་ཆེ་ལགས། ད་རེས་ཏེ་ཚོགས་ཐེངས་དྲུག་པ་ནང་ལུ་ཏེ་ག་ར་ནང་ལུ་སྐུ་ཁམས་བཟང་ཏོག་ཏོ་སྦེ་ཏེ་བྱོན་ཚུགས་ཏེ་ཞལ་མཇལ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་གིས་ད་ལྟོ་ཞུ་དགོ་མི་དོགས་སེལ་འདི་ད་ལྟོ་དངུལ་རྩིས་བློན་པོ་གི་ངོ་སྤྲོད་ནང་ལུ་སྦེ་ཏེ་ང་བཅས་ར་ཅ་དམ་གྱི་ཁྲལ་གྱི་གྲས་ལས་ཏེ་ཡར་ཕབ་མར་སེང་གི་གཅིག་འདི་ཉིན་རེ་ལས་བརྟེན་པའི་གི་ཅ་ཆས་འདི་ཚུ་ཏེ་ཧེ་མ་གོང་ཚད་10ཡོད་ས་ལས་བརྒྱ་ཆ་10ཡོད་ས་ལས་ད་རེས་ཀླད་ཀོར་བཀལ་ཡི་ཟེར། ད་ཨ་ནི་དུམ་གྲ་ཅིག་ཧིང་སངས་ས་སྦེ་ཅིག་ཞུ་ན་ཟེར་ཞུ་ནི་ལགས། ཏེ་དང་ཞག་ལས་ར་ང་བཅས་ཀྱི་ནང་ལུ་ཏེ་ཅ་དམ་གྱི་ཁྲལ་མ་ཧེ་ཟིབ་ཅིག་ནང་ལུ་མར་ཕབ་འབད་ཡི། ད་ཨ་ནི་སྒང་ལུ་འདི་མ་ཚུད་ཟེར་ཏེ་ད་ཅི་ནཱ་ལས་ཞུ་གནང་དོ་བཟུམ་ཅིག་ཨིན་རུང་ང་གིས་ལེགས་ཤོམ་སྦེ་གོ་མ་ཚུགས་ལགས། ད་ག་དེམ་ཅིག་སྦེ་འདི་ལུས་སོ་པས་ན། ད་ཨ་ནི་ལུས་སོ་པ་ཅིན་ཨ་ནི་HS་ཀོཌ་འདི་ག་ཅི་ནང་ལུ་སྟབས་མ་བདེཝ་ཐོན་ཏེ་གིས་ལུས་སོ་པས་ན་ཟེར་ཨ་ནི་ཅིག་ཏེ་ང་བཅས་ནངས་པ་གནངས་ཚེ་བལྟ་ནི་གི་དོན་ལས་ཁག་ཆེ་ཟེར་ཞུ་ནི་ལགས། ཏེ་དེ་མེན་པ་ཅིན་འདི་རེས་སྐབས་ལུས་སོ་དོ་ཟེར་ཏེ་རེ་རེ་གཉིས་གཉིས་བཙུགས་ཏེ་ར་ཨ་ནི་སྦེ་ར་འགྱོ་བ་ཅིན་ཏེ་ང་བཅས་ཁྲལ་གྱི་ལམ་ལུགས་ནང་ཡང་སྟབས་མ་བདེཝ་ཐོན་སྲིད་ནི་མས་ཟེར་ཞུ་ནི་ལགས། ཏེ་དང་ཞག་གཅིག་འབད་མི་ཅིག་ལུས་སོ་དོ་ཟེར་ད་རེས་བཙུགས། ད་རེས་གཅིག་འབད་མི་ལུས་སོ་དོ་ཟེར་ཏེ་ཤུལ་མ་གི་ཚོགས་ཐེངས་ནང་ལུ་ད་རུང་ཅིག་ཏེ་འཕྲི་སྣོན་འབད་དགོ་པས་ཟེར། ད་ཨ་ནི་བཟུམ་འབད་བ་ཅིན་ཏེ་དུམ་གྲ་ཅིག་ང་ར་ཁ་ཐུག་ལས་སྟབས་མ་བདེཝ་སྦེ་མཇལཝ་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཧེ་མ་སྟབས་མ་བདེཝ་སྦེ་ལུས་མི་འདི་ཏེ་HS་ཀོཌ་ཨ་ནི་ཨང་གྲངས་འདི་ག་ཅི་གི་ནང་ན་ལུ་བརྡབ་སྟེ་ཡོདཔ་ཨིན་ན་ཅིག་ནཱ་ལུ་བཀོད་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ།